ག་ཅི་ནི་ལ་ག་ཅི། ཨི་བ་ན། ཨི་བ་ན་ཅི་ཅབ་ཡ། ཅི་ཡ་ཅི་ཅབ་ཤི་བོ། ཅི་ཧ་པེ་མེ་བོ། ཏི་རི། ག་ཏེ་འགྱོ་ནི་ཟེར་ཡ། སུ་མིང་སུ་མིང་སུ་མིང་། སུ་མིང་པུལ་ན། ང་ནི་གཙང་ཐག་གི་ཤི། ཨ་ནི་ཕུ་ར་མ་ཕུ་བ་ཤིང་ཐོག་ཁར་སྐྱེ་ནི་ཟེར་ག་ལབ་དེ། ཡ་སྐྱེ་ཡ་སྐྱེ་ཡ། ཤ་ཤ་བ། མེ་ཕུ་མེ་ན་ཤེས་མི་ཚུགས། མི་གི་པ་ཏི་ན། ཨ་ཡི་བུ་ཏི། Doing swimming competition with my brother. Our lunch is ready to eat. ཞིམ་ལོ་འཆམ་འཆམ་ནི་ལགས། Thanks for watching. Playing with children. Having dinner with the two lamas. Thanks for watching.